གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། བྱང་ཆུབ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དག། དེ་ལྟར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ། ད་ལེའུ་བཅུ་ཐམ་པ་ཡོད་པའི་གི་གྲས་ལས་དང་པོ་དང་གཉིས་པ་གོང་དུ་སོང་ནས་སྐབས་སུ་བབ་པ་ལེའུ་གསུམ་པ་བྱང་ཆུབ་ཀྱི་སེམས་ཡོངས་སུ་བཟུང་བ་གི་ལེའུ་འདི་མར་བཤད་པའི་སྐབས་སུ་ཨིན་ཟེར་ཞུ་ནི། ད་འདི་མར་བཤད་འོངམ་ད་ལུ་ཡང་ད་གཙོ་ད་ཡར་ལས་མར་སྦེ་འགྲེལ་བ་འདི་སོང་འོང་པའི་སྐབས་སུ། ལེའུ་དང་པོ་གི་སྐབས་ལུ་བྱང་ཆུབ་སེམས་རིན་པོ་ཆེ་གི་ཕན་ཡོན་དེ་བཤད། དེ་ལས་ལེའུ་གཉིས་པའི་གི་སྐབས་སུ་ཨ་ནི་ཕན་ཡོན་ཅན་གྱི་བྱང་ཆུབ་ཀྱི་སེམས་རིན་པོ་ཆེ་དེ་རང་གི་རྒྱུད་ལུ་བླང་དགོ་པ་ཅིན་དེ་ད་ཆོ་ག་ག་ཅི་ལས་བརྟེན་ཏེ་གི་སྦེ་ཆོ་ག་ག་ཅི་བཟུམ་ཅིག་ལུ་བརྟེན་ཏེ་གི་སྦེ་བླང་དགོཔ་ཨིན་ན་ཟེརཝ་ད་ལུ་ཏེ་ཆོ་ག་སྦྱོར་དངོས་རྗེས་གསུམ་གྱི་ཐོག་ལས་བླང་དགོ་ཟེར། དེ་ལས་དང་པོ་སྦྱོར་བ་བཤད་པའི་སྐབས་ལུ་ཡང་རང་གི་རྒྱུད་དག་པར་བྱ་བ་དང་གཞན་དོན་ལུ་བློ་སྦྱོང་བ་ཟེར་དོན་ཚན་རྣམ་པ་གཉིས་ཀྱི་ཐོག་ལས་བཤད། ད་ཁ་ཙ་གི་བར་ན་ལུ་རང་གི་རྒྱུད་དག་པར་བྱ་བ། རྒྱུད་དག་པར་བྱ་བ་བཤད་འོངམ་ད་ལུ་ཡང་ད་དོན་ཚན་རྣམ་པ་བརྒྱད་ལགས་ཡན་ལག་བརྒྱད་ཀྱི་ཐོག་ལས་རང་གི་རྒྱུད་དེ་གཙང་ཏོག་ཏོ་བཟོ་དགོ་པའི་སྐོར་དེ་མར་བཤད་ཅི་ཟེར་ཞུ་ནི། དེ་ལས་ད་རྩ་བའི་ས་བཅད་གཉིས་པ་གཞན་དོན་ལུ་བློ་སྦྱོང་བ་ཟེར་མི་དེ་ཨིན་ལགས། ད་གཞན་དོན་ལུ་བློ་སྦྱོང་བའི་སྐབས་སུ་ཡང་གཙོ་བོ་ད་གཞན་གྱི་དོན་དག་སྒྲུབ་པའི་གི་ཆེད་དུ་ལུ་ད་རང་གི་སེམས་དེ་སྦྱོང་བརྡར་འབད་དགོ་ཟེར། རང་གི་སེམས་དེ་སྦྱང་བ་ཚུད་བཅུག་དགོ་ཟེར། ད་ཨ་ནི་གི་སྐོར་ལས་ག་དེ་སྦེ་ར་འབད་དགོཔ་ཨིན་ན་དེ་སྟོན་པའི་གི་སྐབས་སུ་ཨིན་ཟེར་ཞུ་ནི་ལགས། ད་ཁ་ཙ་ད་གཞན་དོན་གྱི་དོན་སྒྲུབ་པའི་གི་ཆེད་དུ་རང་གི་སེམས་དེ་སྦྱོང་བརྡར་འབད་དགོ་ཟེརཝ་ད་ལུ་ད་གཙོ་བོ་སྦྱིན་པ་དང་འབྲེལ་ཞིནམ་ལས་མར་བསྟན་འོང་ད་སྨོ་ལགས། རང་ལུ་ཡོད་པའི་གི་ལུས་དང་རྒྱུ་ནོར་ལོངས་སྤྱོད་དང་དེ་བཟུམ་སྦེ་དུས་གསུམ་དུ་བསགས་པའི་གི་དགེ་བའི་རྩ་བ་ཐམས་ཅད་ད་གཞན་དོན་གྱི་ཆེད་དུ་གཏང་དགོ་ཟེར། ཁ་ཙ་ཨ་ནི་བསྟན་ཡོདཔ་སྨོ་ལགས། ད་ཨ་ནི་དེ་ཐམས་ཅད་སྤྱིར་བསྟན་པ་དེ་ཨིན་ལགས། སྦྱིན་པ་སྤྱིར་བསྟན་པ་དེ་ཨིན། ད་ད་རེས་དེ་ལུས་བཏང་བ་བྱེ་བྲག་ཏུ་བཤད་པ་ཟེར་གང་ལས་ད་གཞན་གྱི་དོན་དུ་སྒྲུབ་པའི་གི་ཆེད་དུ་ལུ་རང་གི་སེམས་དེ་བསྟན་པ་སྦྱོང་བརྡར་ཐེབས་ནི་གི་དོན་ལུ་དམིགས་ཞིནམ་ལས་ད་རང་གི་ལུས་རང་ལུ་དབང་ཆ་ཡོད་པའི་གི་ད་ལུས་འདི་ཡང་ད་གཞན་དོན་གྱི་ཆེད་དུ་བཏང་ཚུགསཔ་ཅིག་འབད་དགོ་ཟེར། ད་གཞན་རྒྱུ་ནོར་ལོངས་སྤྱོད་དེ་བཏང་མ་ཚུགས་གནམ་མེད་ས་མེད་ག་ནི་ཡང་མེད་པ། ད་ང་བཅས་ཀྱིས་བཏང་མ་ཚུགས་མི་དེ་ར་ང་བཅས་ར་གི་ལུས་འདི་ཨིན་ལགས། ད་ལུས་ཀྱི་ཡན་ལག་འདི་ཚུ་འབདན་བཏང་མི་ཚུགས་པས་སྨོ་ཤིག། ད་ཏི་རུ་ཆམ་ཆིམ་རེ་རྒྱུ་ནོར་ཆམ་ཆིམ་གྱི་རིགས་འདི་ད་མི་གཞན་ལུ་ང་བཅས་ཀྱིས་བཏང་ཚུགས་པས་པ། དེ་འབདཝ་ད་རང་ལུ་ཡོད་པའི་གི་ད་ལུས་དཔེར་ན་རྐངམ་ལགཔ་མིག་ཏོ་ད་དེ་བཟུམ་སྦེ་གི་ད་དོན་ཧིང་ཀིཌ་ནི་དེ་ཚུ་ང་བཅས་ཀྱིས་གནམ་མེད་ས་མེད་ཅིག་གཞན་ལུ་བཏང་མི་ཚུགས་པས་སྨོ་ལགས། ད་ཨ་ནི་བཏང་ཚུགསཔ་སྦེ་ཡར་སོང་དྲགས་བཟུམ་ཅིག་འབད་བ་ཅིན་ད་གཞན་དོན་གྱི་ཆེད་དུ་ལུ་ངོ་མ་རང་གི་བློ་འདི་ད་སྦྱོང་བརྡར་ཐེབས་ཅིག་འགྱོ་ནི་མས་པ་ལགས། དེ་འབད་ནི་དེ་གིས་ད་ཨ་ནི་དེ་ཚུ་ཡང་ཕར་ལུ་བཏང་དགོ་པའི་སྐོར་སྦྱིན་པ་བཏང་དགོ་པའི་སྐོར་ཅིག་དེ་ནང་ལས་མར་བསྟན་འོང་མས་ལགས། ད་དེ་བསྟན་པའི་གི་གཞུང་དེ་ཨ་ནཱ་ལས་མར་ཨིན་ལགས། བདག་གིས་ལུས་ཅན་ཐམས་ཅད་ལ། ལུས་འདི་ཅི་བདེར་བྱིན་ཟིན་གྱིས། རྟག་ཏུ་གསོད་དང་སྨད་པའམ། བརྡེག་སོགས་ཅི་དགར་བྱེད་ལ་རག། བདག་གི་ལུས་ལ་རྩེ་བྱེད་དམ། ཅོ་འདྲི་ག་ཞའི་རྒྱུ་བྱེད་ཀྱང་། བདག་གིས་ལུས་འདི་བྱིན་ཟིན་གྱིས། དེ་ཡི་ཁ་ཏས་ཅི་ཞིག་བྱ། དེ་ལ་གནོད་པར་མི་འགྱུར་བའི། ལས་གང་ཡིན་པའང་བྱེད་དུ་ཆུག་ཟེར། ད་ཨ་ནེམ་ཅིག་གི་ནང་འཁོད་ནང་ལུ་དོན་ཚན་གཅིག་རྫོགས་འགྱོཝ་མས་ལགས། ད་འདི་ནང་ག་ཅི་སྟོནམ་མས། བདག་གིས་ལུས་ཅན་ཐམས་ཅད་ལ་ཟེར་བ་ཅིན་ང་གིས་ཟེརཝ་མས། ལུས་ཅན་ཐམས་ཅད་ལ་ཟེར་བ་ཅིན་སེམས་ཅན་ཐམས་ཅད་ལུ་ཟེརཝ་མས། ལུས་འདི་ཅི་བདེར་བྱིན་ཟིན་གྱིས་ཟེར་བ་ཅིན་ད་ང་ར་ལུ་ཡོད་པའི་གི་ལུས་འདི་ཟེརཝ་མས། ལུས་ཀྱི་ཕུང་པོ་འདི་ཟེརཝ་མས། ལུས་ཀྱི་ཤ་ཁྲག་ཕུང་པོ་འདི་ཅི་བདེར་བྱིན་ཟིན་གྱིས་ཟེར་བ་ཅིན་ཁོ་ལུ་ག་དེ་སྦེ་དགོཔ་སྨོ། དཔེར་ན་ངེ་གི་ལུས་འདི་ཁོ་གཡོགཔོ་བཀོལ་ནི་གི་དོན་ལུ་དགོ་པས་ག། ཨ་ནི་སྦེ་ཨིན་པ་ཅིན་ཨ་ནི་སྦེ་བྱིན་ཚར་ཡི་ཟེརཝ་མས། དེ་བཟུམ་སྦེ་ང་གི་ལུས་འདི་ད་ཁོ་རྩེདམོ་རྩེ་ནི་གི་དོན་ལུ་དགོཔ་ཨིན་ན། ཡང་ཅིན་སྨད་ར་བཏང་ནི་གི་དོན་ལུ་དགོཔ་ཨིན་ན། ཡང་ཅིན་ལཱ་ཕྱི་ཐག་ཐག་ཅིག་བཀོལ་ནི་གི་དོན་ལུ་དགོཔ་ཨིན་ན། ད་ཁོ་ལུ་ག་ཅི་དགོཔ་ཁག་ཆེཝ་འདུག། ངེ་གི་ལུས་འདི་ད་ཨ་ནི་གཞིར་བཟུང་སྦེ་བྱིན་ཚར་ཡི་གསུངས་མས། ང་གིས་སེམས་ཅན་ཐམས་ཅད་ལུ་ཏེ་ང་ར་ལུ་ཡོད་པའི་གི་ལུས་འདི་ཅི་བདེར་བྱིན་ཟིན་གྱིས་ཟེར་ཁོ་ར་ལུ་ག་དེ་སྦེ་དགོཔ་སྨོ་ཨ་ནི་དང་འཁྲིལ་ཏེ་གི་སྦེ་བྱིན་ཚར་ཡི་གསུངས་མས། དེ་འབད་ནི་དེ་གིས་གསུངས་མས་གིས། དེ་འབད་ནི་དེ་གིས་རྟག་ཏུ་གསོད་དང་སྨད་པའམ་ཟེར་ག་ལས་དུས་དང་རྣམ་པ་ཀུན་ཏུ་ད་བྱིན་ཚར་བའི་གི་ཤུལ་ལས་དེ་ལས་མི་གཞན་ཅིག་གིས་རང་ལུ་ད་ང་བསད་དེ་གི་འབད་ས་ཅིག་རུང་དྲག་གསུངས་མས། གསོད་དང་ཟེར། སྨད་པའམ་ཟེར་ག་ལས་བསད་སྨད་ར་བཏང་སྟེ་གི་འབད་ས་ཅིག་རུང་དྲག་གསུངས་མས། བརྡེག་སོགས་ཅི་དགར་བྱེད་ལ་རག་ཟེར་ག་ལས་བརྡུང་། དེ་ལས་བརྡེག་ཟེར་བ་ཅིན་བརྡུང་དྲང་། འོང་ཡ། དེ་བཟུམ་སྦེ་གི་ད་རང་ལུ་ད་འདྲ་མི་འདྲ་ག་ཅི་ར་འབད་དེ་གི་འབད་ས་ཅིག་རུང་ཨིན་མས། རང་གི་ལུས་ཀྱི་ཐོག་ལུ་རང་གི་ལུས་འདི་བསད་གཏུབ་སྨད་ར་བཏང་གཡོག་བཀོལ་མ་དྲང་ཨ་ནི་སྦེ་ག་དེ་སྦེ་འབད་དེ་གི་འབད་ས་ཅིག་རུང་ཁོ་ར་ལུ་རང་དབང་ཡོད་གསུངས་མས། ཅི་དགར་བྱེད་ལ་རག་ཟེར། ཁོ་ར་ག་དེ་སྦེ་དགའཝ་སྨོ། ངེ་གི་ལུས་འདི་ལུ་ཁོ་ག་ཅི་འབད་དགོ་མནོཝ་སྨོ། ཨ་ནི་འདི་ཚུ་ག་ར་ཁོ་ར་ལུ་རང་དབང་ཡོད་གསུངས་མས། བྱེད་ལ་རག་ཟེར། ག་དེ་སྦེ་འབད་དེ་འབད་ས་ཅིག་རུང་ཁོ་ར་ལུ་རག་ལས་གསུངས་མས། ཁོ་ར་ལུ་དབང་ཆ་ཡོད་གསུངས་མས། ག་ཅི་སྦེ་ཟེརཝ་ད་ལུ་ང་གི་ལུས་འདི་ཁོ་ར་ལུ་བྱིན་ཚར་ཚརཝ་ཨིན་གསུངས་མས། དེ་བཟུམ་སྦེ་བདག་གི་ལུས་ལ་རྩེ་བྱེད་དམ། ཅོ་འདྲི་འགའ་ཞིག་འཇུ་བྱེད་ཀྱང་ཟེར་ག་ལས། དེ་བཟུམ་སྦེ་ང་གི་ལུས་ལུ་ཏེ་མི་གཞན་གྱིས་རྩེདམོ་རྩེ་སྟེ་གི་འབད་ས་ཅིག་རུང་དྲག་གསུངས་མས། དེ་བཟུམ་སྦེ་གི་ཅོ་འདྲི་ཟེར་བ་ཅིན་བརྙས་བཅོས་བཏང་བ་མཐོང་ཆུང་བཤད་པ་ཨིན་པས། མི་གཞན་གྱི་སྦུག་ལུ་ད་བརྙས་བཅོས་བཏང་མཐོང་ཆུང་བཤད། ཨ་ནི་འདི་ཚུ་ལུ་ཅོ་འདྲི་ཟེར་སླབ་ཨིན། འགའ་ཞིག་འཇུ་བྱེད་ཟེར་འགའ་ཞིག་འཇུ་ཟེར་བ་ཅིན་ད་ང་བཅས་གད་མོ་ཤོར་ནི་ཨིན། ད་གད་མོ་ཤོར་བའི་གི་རྒྱུ་ཉིད་དུ་འབད་དེ་གི་འབད་ས་ཅིག་རུང་གསུངས་མས། ཨིང་སྐད་ནང་སླབ་པ་ཅིན་ཧ་གོ་ནི་མས། ཨིང་སྐད་ནང་འབདཝ་ད་ལུ་ making fun ཟེར་མི་འདི་ཨིན། You're making fun of me ཟེར། You're making fun of my looking ཟེར་སླབ་དོ་བཟུམ་སྦེ་ཨིན། ད་ངེ་གི་ལུས་ལུ་ད་མི་གཞན་དགའ་ནི་གི་དོན་ལུ་གད་མོ་ཤོར་ནི་གི་དོན་ལུ་ཧ་ཧ་ཧ་ཟེར་གད་མོ་ཤོར་ནི་གི་དོན་ལུ་ད་ག་དེ་སྦེ་འབད་དེ་གི་འབད་ས་ཅིག་རུང་དྲག་ཟེར་མས། འགའ་ཞིག་འཇུ་བྱེད་ཀྱང་། ད་མི་གད་མོ་ཨ་ནི་དགའ་བཅུག་ནི་གི་དོན་ལུ་ད་ག་དེ་སྦེ་འབད་དེ་གི་འབད་ས་ཅིག་རུང་དྲག་ཟེར་མས། ད་ལྟོ་དགའ་ཟེར་མི་འདི་སེམས་དགའ་ཟེར་བའི་དོན་དག་མེན་སྨ་རེ། གད་མོ་ཤོར་བ་ལཱ་ཕིང་ཟེར་མི་འདི་ཨིན་སྨ་རེ། ཨ་ནི་གི་རྒྱུ་བྱས་ཏེ་གི་འབད་ས་ཅིག་རུང་དྲག་ཟེར་མས། བདག་གི་ལུས་འདི་བྱིན་ཟིན་གྱིས་ཟེར། ཏེ་ང་གི་ལུས་འདི་སྤྲོད་ཚར་ཚརཝ་ཨིན་ཟེར་མས། དེ་འབད་ནི་འདི་གིས་དེ་ཡི་ཁ་ཏས་ཅི་ཞིག་བྱ་ཟེར་ག་ལས། ཨ་ནི་འབད་ནི་འདི་གིས་ད་ཨ་ནི་ལུས་འདི་གི་ཁ་ཏས་ཟེར་བ་ཅིན་ད་ཁ་ཏས་ཟེར་བ་ཅིན་ལུས་འདི་གི་རྒྱབ་ལུ་འཐེན་ཞིནམ་ལས་ག་ཅི་འབད་ནི་ཟེར་མས། དེ་བཟུམ་སྦེ་གི་ལུས་འདི་ལུ་རང་གིས་གཅེས་གཅེས་ཕངས་ཕངས་འབད་ཞིནམ་ལས་ག་ཅི་འབད་ནི་ཟེར་མས། ད་ང་ར་གི་ལུས་འདི་ལུ་ཡང་གཞན་ལུ་མ་བྱིན་པར་ལུས་འདི་ལུ་ཡང་ཆགས་པའི་གི་སེམས་ཡོདཔ་བཟུམ་ཅིག་འབད་བ་ཅིན་ཏེ་མི་གཞན་གྱིས་ཏེ་ངེ་གི་ལུས་ལུ་དྲང་བརྡུང་འབད་བའི་སྐབས་སུ་ཏེ་ངེ་གི་སེམས་འདི་གི་རྒྱབ་ལས་འཐེན་ཞིནམ་ལས་རྒྱབ་ས་འཐེན་ཞིནམ་ལས་ཏེ་མི་གཞན་ལུ་འཐམ་འཚོལ་ནི་ཡོདཔ་ཏེ་སྨོ་ཤིག་ལགས། ང་བཅས་ཀྱིས་ཝའི་ངེ་གི་གཟུགས་ཁ་ལུ་དེ་ཚུན་ཚོད་སྦོ་མ་དྲང་ས། ངེ་གི་གཟུགས་ལུ་ཨ་ནེམ་ཅིག་ར་སྐྱོན་བཤད་མ་རྐྱབ་ས། རོགས་ཀྱི་སྦུག་ལུ་དམའ་ཕབ་མ་རྐྱབ་ས་ཟེར་འབད་ཞིནམ་ལས་སེམས་ཀྱི་རྒྱབ་ཁ་ལས་འཐེན་ཞིནམ་ལས་ལུས་ཀྱི་རྒྱབ་ཁ་ལས་འཐེན་ཞིནམ་ལས་དེ་ལས་མི་གཞན་ལུ་འཐམ་འཚོལ་ཨ་ནི་སྦེ་འབད་ནི་ཡོདཔ་ཏེ་སྨོ་ཤིག་ལགས། ད་ཨ་ནཱ་གསུངས་མས། ད་ངེ་གི་ལུས་འདི་གཞན་ལུ་བྱིན་ཚར་སོང་ཡི། དེ་འབད་ནི་འདི་གིས་ད་ཨ་ནི་ལུས་འདི་ལུ་མི་གཞན་གྱིས་ག་ཅི་ར་འབད་དེ་གི་འབད་ས་ཅི་རུང་ད་ཨ་ནི་ལུས་འདི་གི་རྒྱབ་ཁ་ལུ་འཐེན་ཏེ་གི་སྦེ་ག་ཅི་འབད་ནི་ཟེར་མས། དེ་ཡི་ཁ་ཏས་ཅི་ཞིག་བྱ། ཁ་ཏས་ཟེར་བ་ཅིན་གཅེས་གཅེས་ཕངས་ཕངས་འབད་ཞིནམ་ལས་ལུས་ལུ་གཅེས་གཅེས་ཕངས་ཕངས་འབད་ཞིནམ་ལས་ཨ་ནི་ལུས་ཀྱི་རྒྱབ་ཁ་ལུ་འཐེན་ཞིནམ་ལས་ཏེ་འབད་མི་འདི་ལུ་སླབ་ཨིན། ད་ཨ་ནི་འབད་དེ་གི་སྦེ་ག་ཅི་འབད་ནི་ཟེར་མས། ལུས་འདི་སྤྲོད་ཚར་སོང་ཡི་ཟེར་མས། དེ་འབད་ནི་འདི་གིས་དེ་ལ་གནོད་པར་མི་འགྱུར་བའི། ལས་གང་ཡིན་པའང་བྱེད་དུ་ཆུག། ཨ་ནི་འབད་ནི་འདི་གིས་མི་ཕ་རོལ་པོ་ལུ་ཏེ་གནོད་པ་མེད་པའི་གི་ལཱ་ངེ་གི་ལུས་ལུ་བརྟེན་ཏེ་གི་ཕར་ལུ་གནོད་པ་མེད་པའི་གི་ལཱ་ག་ཅི་ར་ཨིན་ཏེ་གི་འབད་ས་ཅི་རུང་ཏེ་ཁོ་ར་འབད་བཅུག་ཟེར་མས། ལས་གང་ཡིན་པའང་བྱེད་དུ་ཆུག། ལཱ་ག་ཅི་ར་འབད་དེ་གི་འབད་ས་ཅི་རུང་ཁོ་ར་ལུ་འབད་དུ་བཅུག་ཟེར་མས། འབད་བཅུག་ཟེར་མས། ད་བཀག་མ་རྐྱབ་པར། ད་དཔེར་ན་ནི་ཁོ་ལུ་གནོད་པ་མེད་པའི་གི་ལཱ་འབད་འོང་དོ། དཔེར་ན་ད་ཁོ་ངེ་གི་ལུས་འདི་ཏེ་མར་བཀོལ་དགོ་མནོ་བ་ཅིན་བཀོལ་དུ་བཅུག། རྩེདམོ་རྩེ་དགོ་མནོ་བ་ཅིན་རྩེདམོ་རྩེ་དུ་བཅུག། སྨད་ར་བཏང་དགོ་མནོ་བ་ཅིན་སྨད་ར་བཏང་དུ་བཅུག། ད་ཨ་ནི་སྦེ་ཁོ་ར་གི་འདོད་པ་གཞི་བཟུང་སྦེ་འབད་དུ་བཅུག་ཟེར་མས། ད་ངེ་གི་ལུས་ལས་བརྟེན་ཏེ་གིས་ཁོ་ལུ་གནོདཔ་བཀལ་བའི་གི་ལཱ་འདི་རྩ་དང་སྤུ་ལས་ར་འབད་མི་བཅུག། ད་ཁོ་ལུ་ཕན་པའི་གི་ལཱ་ཅིག་ཏེ་ངེ་གི་ལུས་འདི་འབད་བཅུག་ནི་གསུངམ་མས། ད་ཨ་ནི་ཁོ་ལུ་ཕན་པའི་གི་དོན་ལུ་ཏེ་ངེ་གི་ལུས་འདི་ཁོ་ལུ་ག་དེ་སྦེ་དགོཔ་འོང་ད་ཨ་ནི་དང་འཁྲིལ་ཏེ་གིས་འབད་དེ་བཅུག་ནི་ཨིན་གསུངམ་མས། དེ་འབད་ནི་དེ་གིས་ཏེ་རང་གི་ལུས་འདི་ཕར་བཏང་ཞིནམ་ལས་ཏེ་མི་གཞན་གྱིས་རང་ལུ་དྲང་རྡུང་སྨད་ར་བཏང་ད་མེ་ཀིང་ཕཱན་ག་དེ་སྦེ་བཟོ་སྟེ་གིས་འབད་ས་ཅི་རུང་ཙིགཔ་ཟ་ནི་མི་འོང་གསུངམ་མས། ལུས་ཀྱི་རྒྱབ་ཁ་ལས་འཐེན་མི་དགོ་གསུངམ་མས། ད་ཨ་ནི་སྦེ་འབད་ཞིནམ་ལས་རང་གི་ལུས་ལུ་ག་ཅི་ལོ་རང་ལུ་དབང་ཆ་ཡོད་པའི་གི་ད་རང་གི་ལུས་ཀྱི་ཤ་ཁྲག་ཕུང་པོ་འདི་ཡང་མི་གཞན་ཕ་རོལ་གྱི་དོན་དུ་ད་ཨ་ནི་སྦེ་བཏང་ཚུགས་པ་ཅིན་ད་རང་གི་སེམས་འདི་གཞན་དོན་གྱི་ཆེད་དུ་ལུ་སྦྱོང་ཞིནམ་ལས་དེ་ལས་བྱང་ཆུབ་ཀྱི་སེམས་འདི་ད་རང་གི་རྒྱུད་ལུ་ཡང་ཐོབ་ནི་ཟེར་ན་ཡང་འདྲ། རང་གི་རྒྱུད་ལུ་ཡང་སྐྱེ་ནི་ཟེར་ན་ཡང་འདྲ། ཏེ་འཇམ་ཏོང་ཏོ་ཡོད་ཟེར་ཞུ་ནི་ལགས། བྱང་ཆུབ་ཀྱི་སེམས་རིན་པོ་ཆེ་འདི་རང་གི་རྒྱུད་ལུ་བླང་དགོ་པ་དང་བཅས་པ་ལུ་དང་པ་ར་རང་གི་རྒྱུད་འདི་གཙང་ཏོག་ཏོ་བཟོ་དགོ་པས་ལགས། གཙང་ཏོག་ཏོ་བཟོ་བ་གིས་མི་བཏུབ་པས། ད་རུང་རང་གི་སེམས་འདི་གཞན་དོན་གྱི་ཆེད་དུ་ལུ་སྦྱོང་བརྡར་ཅིག་སྤྲོད་དགོ་པས་ལགས། གཞན་དོན་གྱི་ལཱ་འབད་ནི་གི་དོན་ལུ་ཏེ་ད་སྦྱོང་བརྡར་འདི་མ་འབད་བར་དམ་ར་འབད་རུང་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 ཟེར་མི་ངར་འཛིན་ཤུགས་སྦེ་ཡོདཔ་བཟུམ་ཅིག་འབད་བ་ཅིན་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་ཡང་དག་པ་ཅིག་སྐྱེ་མི་ཚུགས་ནི་མས་པ་ལགས། ག་ཅི་སྦེ་ཟེརཝ་ད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་ཟེར་མི་འདི་གཞན་དོན་ཁོ་ན་སྒྲུབ་པའི་གི་སེམས་ཅིག་ཨིན་ལགས། དེ་འབད་ནི་དེ་གིས་གཞན་དོན་སྒྲུབ་འོངམ་ད་ལུ་ལུས་ངག་ཡིད་གསུམ་གྱི་ཐོག་ལས་གཞན་དོན་སྒྲུབ་དགོ་ལགས། དེ་འབདཝ་ལུ་བརྟེན་ཏེ་བྱང་ཆུབ་ཀྱི་སེམས་རིན་པོ་ཆེ་རང་གི་རྒྱུད་ལུ་སྐྱེ་ནི་གི་དོན་ལུ་དང་པ་ར་ཡན་ལག་བདུན་བརྒྱད་ཀྱི་ཐོག་ལས་རང་གི་སེམས་ག་ཅི་ལོ་རྒྱུད་འདི་གཙང་མ་བཟོ། དེ་ལས་རང་གི་སེམས་འདི་ཡང་གཞན་དོན་གྱི་ཆེད་དུ་ལུ་སྦྱང་བ་ཅིག་ད་ཨ་ནི་སྦེ་འབད་དགོ་གསུངས། དེ་ལས་ཙམ་ཅིག་བྱང་ཆུབ་ཀྱི་སེམས་རིན་པོ་ཆེ་འདི་རང་གི་རྒྱུད་ལུ་བླང་དགོ་ཟེར་གསུངམ་མས། ཨ་ནི་ད་ཨ་ནེམ་ཅིག་གིས་དོན་ཚན་གཅིག་རྫོགས་འགྱོཝ་མས། ད་རུང་དོན་ཚན་གསརཔ་ཅིག་ནང་ལས་མར། བདག་ལ་དམིགས་ནས་ནམ་དུ་ཡང་། གང་ཡང་དོན་མེད་མ་གྱུར་ཅིག་ཟེར་མི་འདི་གིས་ད་ཕན་པའི་གི་རྒྱུ་འདི་ལུ་ཡང་བསྔོ་བ་ཅིག་ཨིན་པས། ཨ་ནི་འདི་ད་བདག་ལ་དམིགས་ནས་ནམ་དུ་ཡང་། གང་ཡང་དོན་མེད་མ་གྱུར་ཅིག་ཟེར་ག་ལས། ང་ལུ་དམིགས་ཞིནམ་ལས་ང་ལུ་བརྟེན་ཞིནམ་ལས་དུས་དང་རྣམ་པ་ཀུན་ཏུ་མི་ག་ལུ་ཡང་དོན་མེད་པའི་གི་ལཱ་ཅིག་ལུ་མ་འགྱུར་བར་ཤོག་ཟེར། དཔེར་ན་མི་གཅིག་ལུ་ང་ལས་བརྟེན་ཏེ་གིས་སྦེ་ཁོ་ལུ་གནོདཔ་མ་བཀལ་བར་ཤོག་ཟེར། ང་ལས་བརྟེན་ཏེ་གིས་སྦེ་ཁོ་ལུ་ཕན་ཐོགས་མེད་པའི་གི་ལཱ་ཅིག་མ་འབད་བར་ཤོག་ཟེར་བའི་གི་དོན་དག་ཨིན་པས། བདག་ལ་དམིགས་ནས་ནམ་དུ་ཡང་། གང་ཡང་དོན་མེད་མ་གྱུར་ཅིག་ཟེར་ག་ལས། ད་མི་ལ་ལུ་ཅིག་ང་ལས་བརྟེན་ཏེ་གིས་སྦེ་མི་ཚེ་འཕྲོ་བརླག་འགྱོ་མི། ང་ལས་བརྟེན་ཏེ་གིས་སྦེ་ཁོ་སེམས་ཤི་ནི། ང་ལས་བརྟེན་ཏེ་གིས་སྦེ་ཁོ་གི་ལཱ་མ་འགྲུབ་ནི། ཨ་ནི་བཟུམ་འདི་མ་འབྱུང་བར་ཤོག་གསུངམ་མས། ད་ཨིན་པ། ད་ལ་ལུ་ཅིག་དཔེར་ན་མི་ང་ལས་བརྟེན་ཏེ་གིས་སྦེ་ཏེ་ཁོ་གི་མི་ཚེ་འཕྲོ་བརླག་བཏང་ནི། ང་ལས་བརྟེན་ཏེ་གིས་སྦེ་ཁོ་གི་ལཱ་མ་འགྲུབ་ནི། དོན་དག་མ་འགྲུབ་ནི། རེ་བ་མ་འགྲུབ་ནི་ལེ་ཤ་ཡོདཔ་ཏེ། ཨ་ནི་བཟུམ་འདི་ཚུ་ཏེ་ད་མ་འབྱུང་བར་ཤོག་གསུངམ་མས། བདག་ལ་དམིགས་ནས་ནམ་དུ་ཡང་། གང་ཡང་དོན་མེད་མ་གྱུར་ཅིག་ཟེར་མི་འདི་གིས། འོང་ཡ། དེ་ལས་བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར། ད་ཨ་ནི་འདི་ད་བསམ་པའི་གི་དོན་ཡོད་པར་བསྔོ་བ་ཟེར་མི་འདི་ཨིན་པས། ད་བསམ་པའི་གི་དོན་ཡོད་པར་བསྔོ་བ་ཟེར་མི་འདི་དཔེར་ན་མི་ཕ་རོལ་པོ་ཅིག་རང་ལུ་བརྟེན་ཏེ་གིས་སྦེ་མི་རང་ལུ་བལྟ་ཞིནམ་ལས་ཁོ་གི་སེམས་ཁ་ལུ་ག་དེ་སྦེ་བྱུང་སྟེ་གིས་འབད་ས་ཅི་རུང་ཁོ་གི་སེམས་ཁ་ལུ་མནོ་བསམ་ག་ཅི་བཟུམ་ཅིག་བཏང་སྟེ་གིས་འབད་ས་ཅི་རུང་ཨ་ནི་མནོ་བསམ་འདི་ཡང་ཁོ་ལུ་ཕན་ཐོགས་པའི་གི་མནོ་བསམ་ཅིག་ལུ་འགྱུར་ཚུགསཔ་ཅིག་འོང་བར་ཤོག་ཟེརཝ་མས་ད། ད་མི་ལ་ལུ་ང་ལུ་ག་ཅི་ལོ། ང་ལུ་བལྟ་སྟེ་གིས་སྦེ་ཁོ་ལུ་ཁོང་ཁྲོ་སྐྱེ་ནི་ཡོད། ང་ལུ་བལྟ་སྟེ་གིས་སྦེ་ཁོ་སེམས་མ་དགའ་བ་སྐྱེ་ནི་ཡོད། ང་ལུ་བལྟ་སྟེ་གིས་སྦེ་ཏེ་ད་སྣང་བ་མ་འགྲོ་བ་ཟེར་ད། He or she doesn't like me. སྨོ། Somebody doesn't like me. ད་ཨ་ནི་བཟུམ་སྦེ་ད་ཁོ་ང་ལུ་བལྟ་སྟེ་གིས་སྦེ་ཁོ་མ་དགའ་བའི་གི་སེམས། ཁོ་ཙིགཔ་ཟ་བའི་གི་སེམས། འོ་ད་ཨ་ནི་བཟུམ་གྱི་བསམ་པ་རྣམ་རྟོག་ག་ཅི་ར་སྐྱེས་ཏེ་གིས་འབད་ས་ཅི་རུང་ཨ་ནི་གི་རྣམ་རྟོག་འདི་ཡང་ཁོ་ལུ་ཕན་ཐོགས་ཅིག་འབྱུང་བར་ཤོག་ཟེར་བའི་གི་དོན་དག་ཅིག་མས་ན་ལོ། ད་བསམ་པ་དོན་ཡོད་པར་བསྔོ་བ་ཟེར། བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར་ག་ལས། བདག་ལ་དམིགས་ནས་ང་ལུ་བལྟ་ཞིནམ་ལས་ང་ལུ་བརྟེན་ཞིནམ་ལས་གང་དག་གིས་ཟེར་མི་ག་གིས་ཡང་ཟེར། ཁྲོའམ་དད་པའི་སེམས་བྱུང་ན་ཟེར། ད་ང་ལུ་བརྟེན་ཞིནམ་ལས་མི་གང་རུང་ཅིག་གིས་ཁྲོའམ་ཟེར་བ་ཅིན་ང་ལུ་ཙིགཔ་ཟ་བ་ཅིན་ཟེར་མས། དད་པའི་སེམས་ཟེར་ག་ལས་སྤྱིར་བཏང་ཨ་ནཱ་ལུ་དད་པའི་སེམས་ཟེར་སླབ་མས། མ་དད་པའི་གི་སེམས་ཟེར་མི་འདི་ད་ང་ལུ་བརྟེན་ཏེ་གིས་སྦེ་ཁོ་ཙིགཔ་ཟ། དེ་ལས་ང་ལུ་ཁོ་མ་དད་པའི་སེམས་ཟེར་བ་ཅིན་སྣང་བ་མ་འགྲོ་བ། ད་ཅི་སླབ་དོ་ད་ཅི་ཞུ་དོ་བཟུམ་སྦེ། She or he doesn't like me ཟེར་སླབ་དོ་བཟུམ་སྦེ་ད་ཁོ་ང་ལུ་མ་དགའ་བ། ཨ་ནི་གི་སེམས་བྱུང་པ་ཅིན་ཡོདཔ་འདི་སྨོ་ཤིག་ན། ལ་ལུ་ཅིག་ང་ལུ་བལྟ་སྟེ་ཙིགཔ་ཟ། ལ་ལུ་ཅིག་ང་ལུ་མ་དགའ་བ་སྦེ། ཨ་ནི་བཟུམ་ལེ་ཤ་ཅིག་འབྱུང་ནི་ཡོདཔ་དེ་མནོ་བསམ་འབྱུང་ནི་ཡོདཔ་དེ། ཨ་ནི་བཟུམ་གྱི་སེམས་འབྱུང་དེ་གིས་འབད་ས་ཅི་རུང་གསུངསམ་མས། དེ་ཉིད་རྟག་ཏུ་དེ་དག་གི་ཟེར་ཨ་ནི་བཟུམ་གྱི་སེམས་དེ་ཡང་དུས་དང་རྣམ་པ་ཀུན་ཏུ་དེ་ག་གི་སེམས་ཁ་ལུ་ག་ཟེར་མི་གི་སེམས་ཁར་བྱུང་ཡི་དེ་ཚུ་གི་དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར་ག་ལས་དོན་དག་ཡོད་ཚད་མེད་ཚད་ཅིག་ག་ར་འགྲུབ་པའི་གི་རྒྱུ་ཉིད་དུ་འགྱུར་བར་ཤོག་ཨོ་ཟེར། ད་ཨ་ནི་སྦེ་བསྔོ་བ་ཟེར་ནི་འདྲ། ད་སྨོན་ལམ་ཟེར་ནི་འདྲ། ད་ཨ་ནི་སྦེ་བཏབ་དགོ་གསུངསམ་མས། ད་མི་ལ་ལུ་ཅིག་ང་ལུ་བལྟ་སྟེ་གི་སྦེ་ཙིགཔ་ཟ་སྟེ་གི་འབད་ས་ཅི་རུང་ཨ་ནི་ཙིགཔ་ཟ་བའི་གི་སེམས་དེ་གིས་ཁོ་ར་ལུ་གནོད་པ་མེན་པར་འབད་ཞིནམ་ལས་ཁོ་ལུ་ཕན་ཐོགས་པའི་གི་རྒྱུ་ཉིད་དུ་འགྱུར་བར་ཤོག་ཟེར། ད་མི་ལ་ལུ་ཅིག་ང་ལུ་བལྟ་སྟེ་གི་སྦེ་ཁོ་ང་ལུ་མ་དགའ་བའི་གི་སེམས་ཅིག་བྱུང་པ་ཅིན་ཨ་ནི་སེམས་འདི་གིས་ཡང་ཁོ་གི་དོན་དག་ཡོད་ཚད་མེད་ཚད་ཅིག་འགྲུབ་པའི་གི་རྒྱུ་ཉིད་དུ་འགྱུར་བར་ཤོག་ཨོ་ཟེར། ཨ་ནི་སྦེ་སྨོན་ལམ་བཏབ་དགོ་གསུངསམ་མས། ད་ཨ་ནི་འདི་ཉམས་ལེན་འདི་འབད་ཚུགས་པ་ཅིན་གནམ་མེད་ས་མེད་ཀྱི་ཁེ་ཕན་ཡོད་ཟེར་ཞུ་ནི། ད་ང་ར་ལུ་དུམ་གྲ་ཅིག་ཉམས་མྱོང་ཡོད་ལགས། ཏེ་ག་དེ་སྨོ་ཟེར་བ་ཅིན་ཧེ་མ་ང་གིས་སྤྱི་ལོ་2015་དེ་ཅིག་ལས་ཏེ་ང་བཅས་སོ་ཤལ་མི་ཌི་ཡ་ཟེརཝ་མེན་མོ། ད་ཡོངས་འབྲེལ་འདི་ཚུ་ནང་ལས་ཕར་ཐོན་འོངམ་ད་ལུ། ཏེ་ལ་ལུ་ཅིག་གིས་ང་ལུ་དགའ་བའི་གི་སེམས། ལ་ལུ་ཅིག་ང་ལུ་མ་དགའ་ཁ་བཏང་ཙིགཔ་ཟ་སྦེ་ལེ་ཤ་ཅིག་འབད་ཡི་ལགས། ད་ཨ་ནི་གི་སྐབས་སུ་ང་གིས་ཨ་ནི་སྤྱོད་འཇུག་གི་གཞུང་ད་ལྟོ། བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར། དུས་ནམ་ར་འབད་རུང་ཨ་ནི་འདི་ཚིག་འདི་མནོ་བསམ་ཅིག་བཏང་སྦེ་སྨོན་ལམ་ཅིག་བཏབ་སྦེ་འབདཝ་ད་ལུ། རང་ལུ་ཏེ་ཙིགཔ་མ་ཟ་བར། ལྷག་པར་དུ་ཏེ་ཁོ་ལུ་ཕན་ཐོགས་ཅིག་ཡོདཔ་ཅིག་འབྱུང་ནི་ལུ་ཏེ་གནམ་མེད་ས་མེད་ཀྱི་ཁེ་ཕན་ཡོདཔ་སྦེ་ང་ར་ལུ་ཉམས་མྱོང་ཏེ་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གི་སྦེ་ང་ལུ་མི་གཞན་གྱིས་ང་ཁ་བཏང་རུང་མི་གཞན་གྱིས་གཏམ་མ་ཡིན་པའི་གི་གཏམ་སླབ་སྟེ་གི་འབད་ས་ཅི་རུང་དེ་སྒང་ལས་རང་གི་སེམས་ཁ་ལུ་གནམ་མེད་ས་མེད་ཀྱི་ཚོར་བ་ཅིག་ག་ནི་ཡང་མིན་འདུག་ཟེར་ཞུ་ནི། དགའ་མི་གིས་ཡར་སྦེ་སླབ་མ་དགའ་མི་གིས་མར་སླབ་སྟེ་གི་འབད་ས་ཅི་རུང་ད་ཨ་ནི་གི་སྤྱོད་འཇུག་གི་གཞུང་དེ་ཚུ་ཉམས་ལེན་ཅིག་འབད་བ་ཅིན། དེ་རུ་མར་འོག་ལུ་ཐོན་ནི་ཡོད་ལགས། བདག་ལ་བསྟོད་པ་གཞན་ཡོད་ན། སྨད་པ་མི་དགར་ཅི་ཞིག་ཡོད། བདག་ལ་སྨད་པ་གཞན་ཡོད་ན། བསྟོད་པ་བདག་གིར་ཅི་ཞིག་ཡོད། ཟེར་མི་གི་ཚིག་ཅིག་ཐོན་འོང་ལགས་མར་འོག་ལས་མར། ཨ་ནི་བཟུམ་གྱི་ཚིག་འདི་ཚུ་ང་བཅས་ར་གིས་ཉམས་ལེན་འདི་འབད་དེ་གི་སྦེ་དོན་དག་འདི་ཚུ་མནོ་བསམ་བཏང་སྟེ་ཡར་སོང་པ་ཅིན། དེ་སྒང་ལས་རང་གིས་འབད་མི་གི་ལཱ་འདི་རང་གིས་ངོ་ཤེས། རང་གིས་འབད་མི་གི་ལཱ་འདི་ག་ཅི་ལས་བརྟེན་ཏེ་གི་འབད་ཨིན་ན། མནོ་བསམ་ག་ཅི་བཟུམ་ཅིག་བཏང་སྟེ་གི་འབད་ཨིན་ན། ཨ་ནི་འདི་དེ་ར་ཤེས་ཡར་སོང་པ་ཅིན། མི་ཕ་རོལ་པ་གིས་རང་ལུ་བལྟ་སྟེ་གི་སྦེ་ཙིགཔ་ཟ་སྟེ་འབད་ས་ཅི་རུང་འདྲ། མ་དགའ་སྟེ་འབད་ས་ཅི་རུང་འདྲ། དགའ་སྟེ་འབད་ས་ཅི་རུང་འདྲ། བསྟོད་པ་ཅིག་རྐྱབ་སྟེ་གི་འབད་ས་ཅི་རུང་འདྲ། ཡུདཔ་ཐེངས་ཅིག་ཁ་ལས་ཚོར་བ་གནམ་མེད་ས་མེད་ཅིག་ག་ཅི་མེད་ཟེར་ཞུ་ནི། ག་དེ་སྦེ་སླབ་སྟེ་གི་འབད་ས་ཅི་རུང་ཨའི་ང་གིས་འབད་མི་ལཱ་འདི་ནི་ལྷག་བསམ་རྣམ་དག་གི་ཐོག་ལས་གཞན་ཕན་ཅིག་གི་དོན་མནོ་བསམ་བཏང་སྟེ་འབདཝ་ཨིན། ད་ཁོ་ར་ཚུ་ང་ལུ་བལྟ་སྟེ་མ་དགའ་མི་ང་ལས་བརྟེན་ཏེ་གི་མ་དགའ་མི་བྱུང་མི་འདི་གཙོ་བོ་ཁོ་ར་ཚུ་ཉོན་མོངས་འདོད་ཆགས་ཞེ་སྡང་གཏི་མུག་གི་དབང་དུ་སོང་པ་མ་ཚད་ད་ང་ར་གི་ལས་ཅིག་ཡང་ཨིན་ཟེར་མནོ་བསམ་བཏང་སྟེ་གི་སྦེ། ཏེ་ད་ཅི་ཞུ་དོ་བཟུམ་སྦེ། བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། ད་ང་ལུ་བརྟེན་ཏེ་གི་སྦེ་ཁོ་ལུ་ཙིགཔ་ཟ་བའི་སེམས་ཅིག་སྐྱེས་ད་ནུག་པ། ང་ལས་བརྟེན་ཏེ་གི་སྦེ་ཁོ་གི་སེམས་ཁ་ལུ་མ་དགའཝ་ཅིག་སྐྱེས་ད་ནུག་པ། ཨ་ནི་འདི་ཚུ་ཡང་ཁོ་ལུ་ཕན་ཐོགས་ཅིག་འོང་བར་ཤོག་ཟེར་ང་གིས་དུས་རྒྱུན་དུ་ཨ་ནི་མནོ་བསམ་བཏང་སྟེ་གི་སྦེ་ད་ཉམས་ལེན་འབད་ཡི་ཟེར་ཞུ་ནི། ཨ་ནི་འབད་འོང་པའི་སྐབས་ལུ་ཏེ་རང་ལུ་ཡང་ཕན་ཐོགས་ཏེ་གཞན་ལུ་ཡང་ཕན་ཐོགས་ཡོད་དོ་བཟུམ་སྦེ་ང་ར་གིས་དེ་སྦེ་ཚོར་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ཏེ་ང་བཅས་ར་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་གཞན་ཕན་གྱི་ལཱ་ཅིག་འབད་ཡི་ཟེར་ན་ཡང་འདྲ། རང་དོན་སྒྲུབ་པའི་སྐབས་ལུ་ཟེར་ན་ཡང་འདྲ། གང་ལྟར་དགའ་མི་གི་ཕྱོགས་གཅིག་དང་མ་དགའ་མི་གི་ཕྱོགས་གཅིག་མ་པ་ལས་ར་ཐོན་འོང་ཟེར་ཞུ་ནི། ག་ཅི་སྦེ་ཟེརཝ་ད་ལུ་དགའ་དང་མི་དགའ་ཟེར་མི་འདི་རྟེན་འབྲེལ་ཨིན་ལགས། མ་དགའ་མི་ཟེར་མི་འདི་མེད་པ་ཅིན་དགའ་མི་ཟེར་མི་འདི་རྩ་དང་སྤུ་ལས་ར་མེད་ལགས། ད་ཨ་ནི་འབད་ནི་འདི་ཁོང་གཉིས་ཕན་ཚུན་ལྟོས་གྲུབ་འབདཝ་ལུ་བརྟེན་ཏེ་དགའ་མི་ཅིག་ཡོད་སའི་ས་གོ་འདི་ནང་ལུ་མ་དགའ་མི་ཅིག་མ་པ་ལས་ར་ཡོདཔ་ཐོན་འོང་། མ་དགའ་མི་ཡོད་པའི་ས་གོ་འདི་ནང་ལུ་དགའ་མི་ཅིག་མ་པ་ལས་ར་ཐོན་འོང་། དེ་འབད་ནི་འདི་གིས་དགའ་དང་མི་དགའ་གི་ཕྱོགས་ལུ་མ་འགྱོ་བར་འབད་ཞིནམ་ལས་རང་གི་དམིགས་ཡུལ་ག་ཅི་ཨིན་ན། རང་གིས་འབད་བའི་ལཱ་འདི་རང་གིས་ངོ་ཤེས་ཏེ་གི་འབད་བ་ཅིན་ཏེ་དཀའ་ངལ་གནམ་མེད་ས་མེད་ར་མེད་ཟེར་ཞུ་ནི་ལགས། དེ་ལས་ལཱ་འདི་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། དེ་འབད་ནི་འདི་གིས་ད་འཇིག་རྟེན་སྤྱི་ཚོགས་ནང་སྡོད་པའི་སྐབས་སུ་ག་ར་སངས་མ་རྒྱས་པའི་གི་སེམས་ཅིག་འབདཝ་ལུ་བརྟེན་ཏེ་རང་ལུ་བརྟེན་ཏེ་གི་སྦེ་མི་ཕ་རོལ་མ་ལུ་ཙིགཔ་ཟ་བཅུག་ནི་ཡོད། རང་ལུ་བརྟེན་ཏེ་གི་མི་ཕ་རོལ་མ་ལུ་མ་དགའཝ་སྐྱེ་ནི་ཡོད། ཨ་ནི་སྐབས་སུ་ཡང་ལས་ངན་པ་ཚོགས་ངན་པ་མ་བསགས་ནི་གི་དོན་ལུ་ད་ཅི་ཞུ་དོ་བཟུམ་སྦེ་དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར་སྨོན་ལམ་རེ་བཏབ་བཞག་དགེ་རྩ་རེ་བསྔོ་ཚུགས་པ་ཅིན་ཨ་ནི་རབ་བམ་མཆོག་ཏུ་གྱུར་པ་ཨིན་པས་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ཨ་ནི་ཚིག་འདི་ཚུ་གནམ་མེད་ས་མེད་གལ་ཆེ་དྲགས་ཡོད། སེམས་ཁར་བཞག་ཉམས་ལེན་རེ་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་ཞུ་ནི་ལགས། བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། ཙིགཔ་ཟ་བ། དད་པའི་སེམས་ཟེར་བ་ཅིན་ད་ལྟ་ཨ་ནཱ་ལུ་འབད་བ་ཅིན་དད་པའི་སེམས་ཟེར་འདུག་མ་དད་པའི་གི་སེམས་ཨིན་ཟེར་གསུངས་ཏེ་གི་འདུག་ལགས། རྒྱལ་སྲས་དངུལ་ཆུ་ཐོགས་མེད་ཀྱིས། དེ་ཡང་གཙོ་བོ་ད་རྒྱ་གར་གྱི་སྤྱོད་འཇུག་གི་འགྲེལ་པ་འགྲེལ་ཆེན་ཟེར་མི་ཅིག་ཨ་ནི་གི་ནང་ན་ལུ་ཨ་ནཱ་ལུ་དད་པའི་སེམས་ཟེར་མི་དེ་དོན་དག་དེ་མ་དད་པའི་གི་སེམས་ཨིན་ཟེར་བའི་གི་དོན་དག་ཨིན་ཟེར་གསུངས་ཏེ་གི་འདུག་ད་དད་པའི་སེམས་ཟེར་བྲིས་བཞག་དགོ་མི་དེ་གཙོ་ཨ་ནི་སྡེབ་སྦྱོར་གྱི་དབང་གིས་སྦེ་དད་པའི་སེམས་ཟེར་བྲིས་འདུག་མ་གཏོགས་དོན་དག་ངོ་མ་དེ་མི་གཅིག་ང་ལུ་བརྟེན་ཏེ་གི་སྦེ་མ་དད་པའི་སེམས་མ་དགའ་བའི་གི་སེམས་ཟེར་བའི་དོན་དག་ཨིན། ཨིན་མས། ད་ཨ་ནི་གི་སེམས་བྱུང་པ་ཅིན་དེ་ཡང་ཁོ་ལུ་ཕན་ཐོགས་པའི་རྒྱུ་ཉིད་དུ་འགྱུར་བར་ཤོག་ཟེར་བའི་གི་དོན་དག་ཨིན་ཟེར་མས། དད་པའི་གི་སེམས་མེན་མ་དད་པའི་གི་སེམས་ཨིན་ཟེར་གསུངས་ཏེ་གི་འདུག་ལགས། ད་ང་གིས་ཤོབ་ཞུཝ་མེན་ད་ན་དཔེ་ཆ་ནང་ར་དེ་སྦེ་འདུག་ལགས། ད་ཨ་ནི་དེ་བསམ་པ་དོན་ཡོད་པར་བསྔོ་བ་ཟེར་མི་དེ་ཨིན། དེ་ལས་ད་སྦྱོར་བ་དོན་ཡོད་པར་བསྔོ་བ་ཟེར་མི་དེ་ད། ད་བསམ་པ་དང་སྦྱོར་བ། ད་ད་ཅི་ང་ལུ་བརྟེན་ཏེ་གི་སྦེ་མནོ་བསམ་ཁྲོ་བའི་གི་སེམས་དང་མ་དད་པའི་གི་སེམས་ཅིག་བྱུང་མི་དེ་ཡང་ཁོ་ལུ་ཕན་ཐོགས་འབྱུང་བར་ཤོག་ཟེར་བསྔོ་ཡོདཔ་སྨོ་ལགས། ད་སྦྱོར་བ། ད་སྦྱོར་བ་དེ་ཡང་ཁོ་གི་ལུས་ངག་གི་སྦྱོར་བ། ལུས་ངག་གི་སྦྱོར་བ་དངོས་སུ་སྦེ་ལུས་ཀྱིས་ང་ལུ་དྲང་བརྡུང་ཁ་གིས་མ་ཚིག་རྩུབ་སླབ་ཨ་ནི་བཟུམ་འབད་དེ་གི་སྦེ་ས་ཅི་རུང་དེ་ཡང་ཁོ་ལུ་ཕན་ཐོགས་པའི་གི་རྒྱུ་ཉིད་དུ་འགྱུར་བར་ཤོག་ཟེར་གི་ད་སྨོན་ལམ་ཟེར་ན་ཡང་འདྲ་དགེ་རྩ་བསྔོ་ནི་ཟེར་ན་ཡང་འདྲ་ཨ་ནི་ཨིན་པས་ལགས། ལྟ་ན། གང་དག་བདག་ལ་ཁ་ཟེར་རམ། གཞན་དག་གནོད་པ་བྱེད་པའམ། དེ་བཞིན་འཕྱར་ཀ་གཏོང་ཡང་རུང་། ཐམས་ཅད་བྱང་ཆུབ་སྐལ་ལྡན་འགྱུར། ཟེར་གསུངས་མས། ད་གང་དག་བདག་ལ་ཁ་ཟེར་རམ་ཟེར་ག་ལས། ད་མི་ལ་ལུ་ཅིག་གསུངས་མས། གང་དག་ཟེར་བ་ཅིན་མི་ལ་ལུ་ཅིག་ག་ཨིན་དེ་གི་སྦེ་ས་ཅི་རུང་གསུངས་མས། མི་ག་ཨིན་དེ་གི་སྦེ་ས་ཅི་རུང་། བདག་ལ་ཟེར་བ་ཅིན་ང་ལུ་གསུངས་མས། ཁ་ཟེར་རམ་ཟེར་བ་ཅིན་ཁ་ངན་ཚིག་རྩུབ་སླབ་དེ་གི་སྦེ་ས་ཅི་རུང་གསུངས་མས། མི་ལ་ལུ་ཅིག་མི་ག་ཨིན་དེ་སྦེ་ས་ཅི་རུང་ང་ལུ་ཁ་ངན་ཚིག་རྩུབ་སླབ་དེ་གི་སྦེ་ས་ཅི་རུང་གསུངས་མས། དེ་བཟུམ་སྦེ་གཞན་དག་གནོད་པ་བྱེད་པ་དེ་བཟུམ་སྦེ་གི་གཞན་གནོད་པ་ད་ལུས་ངག་ཡིད་གསུམ་གྱི་གནོད་པ་སྨོ་ཤིག་གནོད་པའི་གི་སེམས་བསྐྱེད། དེ་ལས་ལགཔ་གིས་དྲང་བརྡུང་དོག་སེ་བརྡུང་། ཨ་ནི་སྦེ་ག་དེ་སྦེ་འབད་དེ་སྦེ་ས་ཅི་རུང་གསུངས་མས། དེ་བཟུམ་སྦེ་གསུངས་མས། དེ་བཞིན་ཟེར་དེ་བཟུམ་སྦེ་འཕྱར་ཀ་གཏོང་ཡང་རུང་ཟེར། ད་ཅི་ད་འཕྱར་ཀ་ཟེར་མི་དེ་སྨད་ར་ཅིག་ལུ་གོ་དེ་གི་སྦེ་ས་ཅི་རུང་ཏོ། ད་འཕྱར་ཀ་ཟེར་བའི་དོན་དག་ངོ་མ་དེ་ཤོབ་ཀྱི་དོན་དག་ཅིག་ཨིན་ལགས། མི་བདེན་པའི་གི་གཏམ་སླབ་ཞིནམ་ལས་སྨད་ར་བཏང་བ་ཟེར་སླབ་དོ་བཟུམ་ཅིག་ཨིན་ལགས། ད་ལྟ་རྒྱལ་སྲས་དངུལ་ཆུ་ཐོགས་མེད་ཀྱི་རྒྱལ་སྲས་ལག་ལེན་གྱི་ནང་ན་ལུ་ཨ་ནེམ་ཅིག་གསུངས་ཏེ་ཡོདཔ་བཟུམ་ཅིག་ག་ཅི་ལོ། མཚང་ནས་འབྲུ་ཞིང་ཚིག་ངན་སྨྲ་ན་ཡང་། དེ་ལ་དགེ་བའི་བཤེས་གཉེན་འདུ་ཤེས་ཀྱིས། གུས་པར་སྡོད་པ་རྒྱལ་སྲས་ལག་ལེན་ཡིན། ཟེར་གསུངས་ཏེ་ཡོདཔ་སྨོ། ཨ་ནི་འདི་ཚུ་དོན་དག་ཁ་ལ་ཅོག་ར་གཅིག་འཕྱར་ཀ་གཏོང་ཡང་རུང་ཟེར་ག་ལས། མི་ལ་ལུ་ཅིག་གིས་ང་གི་སྐོར་ལས་མ་བདེན་པའི་གི་གཏམ་སླབ་དེ་གི་སྦེ། མ་བདེན་པའི་གི་གཏམ་སླབ་ས་དེ་ང་རང་གི་གདོང་ཁར་མེན་པར་མི་གི་སྦུག་ལུ། དཔེར་ན་མི་ལེ་ཤ་ཅིག་འཛོམས་པའི་སྦུག་ལུ། མཚང་ནས་འབྲུ་ཞིང་ཚིག་ངན་སྨྲ་ན་ཡང་ཟེར། འགྲོ་མང་འདུས་པའི་དབུས་སུ་འགའ་ཞིག་གིས། མཚང་ནས་འབྲུ་ཞིང་ཚིག་ངན་སྨྲ་ན་ཡང་ཟེར། རྒྱལ་སྲས་དངུལ་ཆུ་ཐོགས་མེད་ཀྱིས་གསུངས་ཏེ་ཡོདཔ་སྨོ། དེའི་དོན་དག་ཅོག་ར་གཅིག་ན་འཕྱར་ཀ་གཏོང་ཡང་རུང་ཟེར་ག་ལས། མི་ལེ་ཤ་ཅིག་འཛོམས་པའི་གི་སྦུག་ལུ། མི་གཅིག་གིས་ང་ཡི་སྐོར་ལས། མ་བདེན་པའི་གི་གཏམ་ཤོབ་རྐྱབ་སྟེ་གི་སྦེ། ཁོ་ཨརཝ་རྐུ་མི་ཨིན་ཟེར། དེ་བཟུམ་སྦེ་ཁོ་གིས་ཤོབ་རྐྱབ་ཨིན་ཟེར། ཁོ་གིས་མི་བསད་ཨིན་ཟེར། འོ་ཡ། ཤོབ་རྐྱབ་ཨརཝ་རྐུ་མགུ་སྐོར་རྐྱབ་སྟེ་གི་སྦེ་འབད་ནི་ཡོད་སྨ་རེ་ཟེར་ཨ་ནི་མི་ལེ་ཤ་འཛོམས་པའི་གི་སྦུག་ལུ་རང་ལུ་དམའ་ཕབ་རྐྱབ། ད་འཕྱར་ཀ་ཤོབ་རྐྱབ་སྟེ་གི་སྦེ་གང་ལྟར་མ་བདེན་པའི་གི་གཏམ་ཅིག་སླབ་སྟེ་གི་སྦེ་ད་ཨ་ནི་མི་མང་གི་སྦུག་ལུ་ཨ་ནི་སྦེ་སྐྱོན་བརྗོད་འབད་དེ་ཡར་སོ་སྟེ་འབད་ས་ཅི་རུང་བཟུམ་འཕྱར་ཀ་གཏོང་ཡང་རུང་ཨ་ནི་སྦེ་འབད་དེ་འབད་ས་ཅི་རུང་། ཐམས་ཅད་བྱང་ཆུབ་སྐལ་ལྡན་འགྱུར། ཨ་ནི་སྦེ་འོང་པའི་སྐབས་སུ། ཨ་ནི་མི་འདི་ལུ་ཡ། ཡ། ད་ཁྱོད་ཀྱི་ལུས་ངག་གི་ཐོག་ལས་ང་ལུ་སྦྱོར་བ། གནོད་པ་ཨ་ནེམ་ཅིག་བསྐྱལ་ཏེ་གི་འབད་ས་ཅི་རུང་། འདི་འབད་མི་འདི་ལས་བརྟེན་ཏེ་གི་སྦེ་ཁྱོད། ཁྱོད་ར། བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་སྐལ་བ་དང་ལྡན་པར་ཤོག་ཟེར་ནས་སྨོན་ལམ་རྐྱབ་དགོ་གསུངསམ་མས། ཨིནམ། ད་མི་གཅིག་གིས་རང་ལུ། ད་ཨ་ནི་འབད་འོང་པའི་སྐབས་སུ། ད་ཨ་ནི་ལས་བརྟེན་ཏེ་གི་སྦེ་ཁྱོད་ལུ། ད་གནོད་པ་འོང་བར་ཤོག་ཟེར་སྨོན་ལམ་མེན་པར་འབད་ཞིནམ་ལས། ཁྱོད། མ་འོངས་པའི་གི་དུས་ཟེར་ན་ཡང་འདྲ། དུས་ད་ལྟ་ཉིད་དུ། བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དུ་ཐོབ་པའི་གི་སྐལ་བ་དང་ལྡན་པར་ཤོག་ཟེར་ནས་སྨོན་ལམ་རྐྱབ་དགོ་གསུངསམ་མས་ཨ་ན། ཐམས་ཅད་བྱང་ཆུབ་སྐལ་ལྡན་འགྱུར། ཨ་ནི་བཟུམ་རང་ལུ་ག་གིས་འབད་དེ་གི་འབད་ས་ཅི་རུང་། ད་ཨ་ནི་བཟུམ་གྱི་མི་དེ་ཚུ་ག་ར། སངས་རྒྱས་ཀྱི་གོ་འཕང་ཐོབ་པའི་གི་སྐལ་བ་དང་ལྡན་པར་ཤོག་ཟེར། སྨོན་ལམ་རྐྱབ་དགོ་ཟེར། ད་ཨ་ནི་གསུངསམ་མས། ད་ཨ་ནི་ཚིག་འདི་ཚུ་གནམ་མེད་ས་མེད་ཀྱི་ཕན་ཐོགས་ཆེ་བ། གལ་ཆེ་བ། དེ་ལས་དུས་རྒྱུན་དུ་ང་བཅས་འཚོ་བའི་གི་ཁྲོད་ནང་ལུ་ འཚོ་བའི་གི་གནས་སྟངས་ཉིན་ལྟར་བཞིན་དུ་སྐྱེལ་འགྱོ་བའི་སྐབས་སུ་ཕན་ཐོགས་ཅན་གྱི་ཚིག་ཨ་ནི་འདི་ཚུ། ག་ཅི་སྦེ་ཟེརཝ་ད་ལུ་ང་བཅས་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་སྡོདཔ་ད་ལུ་ཨ་ནི་བཟུམ་གྱི་དཀའ་ངལ་འདི་ལེ་ཤ་ཐོན་ནི་ཡོད་ལགས། དེ་འབད་ནི་འདི་གིས་ཏེ་ད་ཨ་ནི་བཟུམ་གྱི་དཀའ་ངལ་གདོང་ལེན་འབད་ནི་གི་དོན་ལུ་ཏེ་རང་གིས་ཨ་ནི་བཟུམ་གྱི་ཚིག་འདི་ཚུ་ཉམས་སུ་བླང་ཚུགས་པ་ཅིན་ཏེ་ལེགས་ཤོམ་ཡོད་ཟེར་ཞུ་ནི་ལགས། ཧེ་མ་ད་ཅི་ཞུ་དོ་བཟུམ་སྦེ་ཏེ་ང་ར་སྤྱི་ལོ་2015 དེ་ཅིག་ལས་ད་སོ་ཤལ་མི་ཌི་ཡ་ཕེསི་བུཀ་དང་ཝི་ཅེཊ་འདི་ཚུ་ནང་ལས་ཕར་ད་རང་གི་བསམ་པ་ཕན་པའི་གི་བསམ་པ་ཅིག་ཀུན་ནས་སློང་ཞིནམ་ལས་ཆོས་དང་འབྲེལ་བའི་གི་གཏམ་རེ་སླབ། རྒྱལ་ཁབ་ལུ་ཕན་པའི་གི་གཏམ་རེ་སླབ་སྦེ་འབདཝ་ད་ལུ་ད་ལ་ལུ་ཅིག་གིས་ཤོབ་རྐྱབ། ལ་ལུ་ཅིག་གིས་དམའ་ཕབ་རྐྱབ། ཨ་ནི་བཟུམ་གྱི་ལེ་ཤ་ཅིག་འབད་མི་མཐོང་ཡི་ལགས། དེའི་སྐབས་སུ་ང་གིས་ནམ་ར་འབད་རུང་ཏེ་རེ་ཚེ་སྐབས་རེ་ཚེ་སྐབས་འདི་དགོད་བྲ་གི་ཚུལ་གྱིས་སྦེ་དེ་ལས་ཨིན་པ་ཨིནམ་དང་མེན་པ་མེནམ་གི་དོན་ལུ་ད་ག་དེ་རེ་རེ་ཚེ་སྐབས་ཕན་ཐོགས་རེ་ཡོདཔ་ད་རྩོད་པའི་གི་འགྲོ་སྟངས་ཀྱི་ཐོག་ལས་རྩོད་པ་རེ་རྐྱབ་ཅི། ད་དེ་བཟུམ་སྦེ་རེ་ཚེ་སྐབས་དེ་དོན་དག་ག་ནི་ཡང་མེད་པའི་སྐབས་སུ་ཏེ་ད་ན་བདག་ལ་དམིགས་ནས་གང་དག་གིས། ཁྲོའམ་དད་པའི་སེམས་བྱུང་ན། དེ་ཉིད་རྟག་ཏུ་དེ་དག་གི། དོན་ཀུན་འགྲུབ་པའི་རྒྱུར་གྱུར་ཅིག་ཟེར་མི་གི་ཚིག་འདི་ཚུ་སེམས་ཁར་དྲན་ཞིནམ་ལས་ཏེ་སྨོན་ལམ་རེ་བཏབ། ཨ་ནི་བཟུམ་སྦེ་དུམ་གྲ་རེ་ང་གིས་ཏེ་ཉམས་ལེན་འབད་ཡི་ཟེར་ད་ཅི་ཞུ་དོ་བཟུམ་སྦེ་ད་ཨ་ནི་འདི་ཚུ་གིས་གནམ་མེད་ས་མེད་ཀྱི་ཕན་པ་འདུག་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་སྦྱོར་བ་དོན་ཡོད་པར་བསྔོ་བ་ཟེར་མི་འདི་ད་ཨ་ནེམ་ཅིག་གིས་ཞུ་ཚརཝ་ཨིན་ལགས། བསམ་པ་དོན་ཡོད་པར་བསྔོ་བ། སྦྱོར་བ་དོན་ཡོད་པར་བསྔོ་བ་ཟེར། མདོར་ན་རང་ལུ་བརྟེན་ཏེ་གི་སྦེ་མི་གཞན་ཕ་རོལ་པོ་ལུ་རྩ་དང་སྤུ་ལས་ར་གནོད་པའི་གི་ལཱ་ཅིག་མ་བྱུང་བར་ཤོག་ཟེར། ད་གང་ལྟར་དེ་སྦེ་འབད་དགོ་པས། རང་གི་ལུས་ཡང་ཁོ་ལུ་སྦྱིན་ཚར་ཡི། དེ་འབད་ནི་དེ་གིས་མི་ཕ་རོལ་པོ་ཁོ་ར་གི་འདོད་པ་དང་འཁྲིལ་ཏེ་གི་སྦེ་ང་གི་ལུས་ལུ་ག་ཅི་འབད་རུང་འབད་དུ་བཅུག་ཟེར། དེ་བཟུམ་སྦེ་ང་ལུ་བརྟེན་ཏེ་གི་སྦེ་ལ་ལུ་ཅིག་ལུ་སེམས་མ་དགའ་བའི་སེམས་དང་ཙིགཔ་ཟ་སྟེ་གི་སྦེ་སོ་ཅི་རུང་འདི་ཡང་ཁོ་ལུ་ཕན་ཐོགས་ཅིག་འོང་བར་ཤོག་ཟེར། དེ་བཟུམ་སྦེ་ལ་ལུ་ཅིག་གིས་རང་ལུ་དྲང་བརྡུང་ག་དེ་སྦེ་འབད་དེ་སྦེ་སོ་ཅི་རུང་འདི་གིས་ཡང་ཁོ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་སྐལ་བ་དང་ལྡན་པར་ཤོག་ཟེར། ཏེ་སྨོན་ལམ་བཏབ་ཞིནམ་ལས་དེ་སྦེ་འབད་དགོ་གསུངམ་མས། ད་འདི་མེན་པར་འབད་ཞིནམ་ལས་ཏེ་ད་མི་ལ་ལུ་ཅིག་གིས་རང་ལུ་ཡ་ཀུ་ཅུ་ཟེར་སླབ་ད་ལུ་ཏེ་ཕར་ལུ་ཅེ་ཐེ་ཟེར། རང་ལུ་ཅེ་ཐེ་སླབ་ད་ལུ་ཕར་ལུ་ཀུ་ཅུམ་ཟེར། ཨ་ནི་སྦེ་སླབ་ནི་མེན་པ། ད་དེ་བཟུམ་སྦེ་གི་ད་རང་ལུ་ཚིག་དུམ་གྲ་ཅིག་སླབ་ད་རུང་དུམ་གྲ་ཅིག་ཙིགཔ་ཟ། རང་ལུ་གཟུགས་ཁ་ལུ་ཏེ་མཛོག་པོ་གཅིག་བརྡུང་པ་ཅིན་ཕར་ད་གཉིས་གཉིས་གསུམ་གསུམ་རེ་སླབ། ཕར་ལས་ཚིག་ངན་གཅིག་སླབ་པ་ཅིན་ནཱ་ལས་ཕར་གསུམ་གསུམ་བཞི་བཞི་རེ་སླབ་སྦེ་སྡོད་ནི་མེན་པར་འབད་ཞིནམ་ལས་ཏེ་དེ་ཚུ་དུམ་གྲ་རེ་ཉམས་ལེན་རེ་འབད་ཚུགས་པ་ཅིན་ལེགས་ཤོམ་འདུག་ཟེར་དེ་སྦེ་ཞུ་ནི་ཨིན། དེ་གི་འབད་སོ་ཅི་རུང་ད་འཇིག་རྟེན་གྱི་སྐབས་འདི་ནང་ལུ་འཇིག་རྟེན་གྱི་མི་ཚེ་འདི་སྐྱོང་པའི་སྐབས་ལུ་ཏེ་ད་རེ་ཚེ་སྐབས་ཨིན་པ་ཨིནམ་དང་མེན་པ་མེན་མི་གི་ལཱ་རེ་མ་འབད་བ་ཅིན་ཏེ་ད་རུང་འཚོ་བའི་གི་གནས་སྟངས་སྐབས་ལུ་ཡང་དུམ་གྲ་རེ་ལཱ་ཁག་ཡོད་ཡོད་ནི་དེ། ཨིན་དེ་གི་འབད་སོ་ཅི་རུང་དོན་མཐར་ཐུག་ལུ་ཏེ་མནོ་བསམ་བཏང་སྟེ་གི་སྦེ་ཡར་སོ་བ་ཅིན་ད་དོན་ཚུ་ཡང་བློ་ཡིས་བཏང་སྟེ་གི་སྦེ་འབད་ཚུགས་པ་ཅིན་ཏེ་ཏན་ཏན་ཏེ་རང་ལུ་དགའ་བ་སྐྱིད་པ་ཟེར་ན་ཡང་འདྲ་གང་ལྟར་དོན་དམ་པའི་གི་བདེ་བ་ཐོབ་ནི་ལུ་ཏེ་གནམ་མེད་ས་མེད་ཀྱི་ཕན་ཐོགས་སྦོམ་ཅིག་ཡོད་དོ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི། ད་རུང་བཟུམ་སྦེ་ཏེ་གནམ་མེད་ས་མེད་ང་ལུ་ཉམས་ལེན་དེ་ག་ནི་ཡང་མེད། ཨིན་དེ་གི་འབད་སོ་ཅི་རུང་ད་དཔེ་ཆ་ལྟ་བའི་གི་ཁྲོད་ནང་ལུ་ཏེ་ང་གིས་དུམ་གྲ་རེ་ད་སེམས་ཁ་ལུ་མནོ་བསམ་རེ་བཏང་ཉམས་ལེན་དུམ་གྲ་རེ་འབད་འོངམ་ད་ལུ་ཏེ་དུམ་གྲ་རེ་ཨ་ནི་བཟུམ་སྦེ་གི་ཕན་པ་ཡོདཔ་སྦེ་དེ་སྦེ་ཚོརཝ་མས། ཏེ་ཨ་ནི་འབད་ནི་དེ་གིས་ང་ར་གིས་ད་ཤེས་ཤེསཔ་མཐོང་མཐོང་ཅིག་ཟེར་ན་ཡང་འདྲ། ང་ར་ལུ་ཉམས་མྱོང་ཡོད་མི་ཅིག་ཏེ་ན་བུ་ལུ་ཏེ་ང་གིས་ཕུལ་དོ། ཏེ་ན་བུ་གིས་ཐུགས་ཁར་བསྣམས་དང་མི་བསྣམས་ཟེར་མི་དེ་ད་ཁྱོད་ར་ཚུ་གི་ཁེ་དབང་ཨིན། ཁྱོད་ར་ཚུ་གི་རང་དབང་ཨིན་ཟེར་ཞུ་ནི་ལགས། ད་ང་གིས་ནམ་རྒྱུན་དུ་ཞུ་དོ། ང་ག་ཏེ་ར་འགྱོ་རུང་ང་ག་ཏེ་ར་སྡོད་རུང་ང་ག་ཅི་ར་འབད་དེ་གི་འབད་སོ་ཅི་རུང་ཏེ་ང་དཔལ་འབྲུག་པའི་གི་རྒྱལ་ཁབ་དཔལ་འབྲུག་པའི་གི་མི་སེར་རྒྱབ་ཁར་རྩ་དང་སྤུ་ལས་ར་བཀོ་མི་བཞག་ཟེར། ལོ་མང་ཡོདཔ་ཅིག་གི་རིང་ལུ་ང་གིས་ཏེ་ད་རྒྱ་གར་འཕགས་པའི་ཡུལ་དུ་ལུ་སངས་རྒྱས་པའི་གི་ཆོས་ལུ་ཡང་ཐོས་བསམ་འབད་མི་དེ་ང་མ་ཤིཝ་ཅིག་གི་ཧེ་མ་ལུ་ང་གིས་དཔལ་འབྲུག་པའི་གི་མི་སེར་ཚུ་ལུ་བགོ་བཤའ་རྐྱབ་སྟེ་གི་སྦེ་ཕུལ་ར་ཕུལ་ནི་ཟེར་མནོ་བསམ་བཏང་ཞིནམ་ལས་ཏེ་ད་2015 དེ་ཅིག་ལས་འགོ་བཙུགས་ཏེ་གི་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་གང་ལ་གང་འཚམ་ཅིག་ང་རའི་ཁ་ཐུག་ལས་དམ་པའི་ཆོས་དང་འབྲེལ་བའི་གི་སྦྱིན་པ་ཟེར་ན་ཡང་འདྲ། དམ་པའི་ཆོས་དང་འབྲེལ་བའི་གི་ལོ་རྒྱུས་ཟེར་ན་ཡང་འདྲ་གཏམ་འདི་ཚུ་ཏེ་བཤད་དང་བཤད་བཞིན་པ་ར་ཡོད། ད་ལས་ཕར་འབད་དེ་གི་འབད་སོ་ཅི་རུང་ང་མ་ན་མ་ཚ་མ་ཤི་བ་ཅིན་ཏེ་ང་གིས་འཕྲོ་མཐུད་དེ་གི་སྦེ་ར་མུ་མཐུད་དེ་གི་སྦེ་ར་ཞུ་ནི་གི་མནོ་བསམ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་དེ་གིས་ཏེ་ད་ནཱ་གཟིགས་མི་ཆ་ཁྱབ་ཀྱིས་འབད་དེ་འབད་སོ་ཅི་རུང་གསན་མི་ཆ་ཁྱབ་ཀྱིས་འབད་དེ་འབད་སོ་ཅི་རུང་དུམ་གྲ་རེ་ཐུགས་ཁར་བསྣམས། དེ་ལས་ད་ང་གིས་ཞུ་མི་འདི་ཚུ་ཕན་ཐོགས་འདུག་མནོ་བསམ་བཏང་པ་ཅིན་ཏེ་ད་ཕར་དང་ཚུར་དུམ་གྲ་རེ་བཀྲམ་སྤེལ་རེ་མཛད་ཚུགས་པ་ཅིན་ཏེ་ང་བཅས་ག་ར་གཅིག་མཐུན་གཅིག་སྒྲིལ་མཉམ་རུབ་ཀྱི་ཐོག་ལས་སྦེ་ཏེ་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ལེ་ཤ་མེད་ལགས། འབུམ་བདུན་བརྒྱད་དེ་ཅིག་ར་དེ་ཚུ་ལུ་དུམ་གྲ་རེ་ཕན་ཐོགས། ད་འབུམ་བདུན་བརྒྱད་དེ་ཅིག་ས་ལས་མི་30 40 ཅིག་ མི་གཅིག་གཉིས་དེ་ཅིག་ལུ་ཕན་ཐོགས་ཚུགས་པའི་གི་རེ་བ་འདུག་ལགས་ང་ལུ། དེ་འབད་ནི་དེ་གིས་ཏེ་ད་ན་བུ་གིས་གསན་ཏེ་ད་ཕན་ཐོགས་ཅིག་འདུག་མནོ་བ་ཅིན་དུམ་གྲ་རེ་ཕར་དང་ཚུར་བཀྲམ་སྤེལ་མཛད་ད་པ་ལུ་ཏེ་ད་ཁྱད་མེད་ཟེར་དེ་སྦེ་མནོཝ་མས། ན་བུ་གིས་བཀྲམ་སྤེལ་རེ་ཕར་མཛད་ད་པ་ཅིན་ཏེ་ང་ལུ་ཁེ་ཕན་ཅིག་ཡོདཔ་འདྲས་ཟེར་མནོ་བསམ་བཏང་སྟེ་འོང་། ཏེ་ང་ལུ་ཁེ་ཕན་ག་ནི་ཡང་མེད། ཤི་གི་ལེབ་ཅིག་ར་མེད་ཟེར་ཞུ་ནི། ཨིན་རུང་ཡང་ཏེ་ང་གིས་ཞུ་མི་གི་ཆོས་ཀྱི་ཏེ་སྒྲ་ཟེར་ན་ཡང་འདྲ་དམ་པའི་ཆོས་ཀྱི་སྒྲ་འདི་ཏེ་ག་གི་རྣ་བར་གོ་སྟེ་གི་འབད་ས་ཅི་རུང་དུམ་གྲ་རེ་ཏེ་ད་ཕན་པ་ཅིག་ཡོད་འོང་། ང་ལུ་ཡང་ཚོགས་བསགས་སྒྲིབ་སྦྱང་གི་ཕན་པ་ཅིག་ཏེ་འོང་ཟེར་དེ་སྦེ་མནོཝ་མས། ད་གནས་སྐབས་ཀྱི་ཕན་པ་ཏེ་ད་དཔལ་འབྱོར་སྒྲུབ་ནི་ལོ། ད་དེ་ཚུ་ཏེ་གནམ་མེད་ས་མེད་ག་ནི་ཡང་མེད་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ཏེ་ན་བུ་གིས་འབད་དེ་འབད་ས་ཅི་རུང་ད་རྒྱབ་སྐྱོར་གནང་དགོཔ་འདི་གནམ་མེད་ས་མེད་གལ་ཆེ་བས། ང་མི་གཅིག་རྐྱངམ་གཅིག་གིས་འབད་ཐབས་ག་ནི་ཡང་མིན་འདུག། སངས་རྒྱས་ནི་ང་མེན་པས། བྱང་ཆུབ་སེམས་དཔའ་ནི་ང་མེན་པས། དེ་འབདཝ་ལུ་བརྟེན་ཏེ་ང་གིས་འབད་ཚུགསཔ་ཅིག་ག་ནི་ཡང་མིན་འདུག་ཟེར་ཞུ་ནི། ཨིན་རུང་ཡང་ང་གིས་ནུས་པ་ཡོད་ཚད་ཅིག་བཏོན་ཞིནམ་ལས་ཏེ་དུམ་གྲ་རེ་འབད་འོངམ་ད་ལུ་དེ་གི་ཐོག་ཁ་ལུ་ན་བུ་གིས་ཡང་དུམ་གྲ་རེ་ཆ་རོགས་འབད་ཚུགས་པ་ཅིན་ཏེ་ང་བཅས་ག་ར་གཅིག་མཐུན་གཅིག་སྒྲིལ་མཉམ་རུབ་ཀྱི་ཐོག་ལས་ཏེ་མ་འོངས་པ་གི་ན་གཞོན་ཟེར་ན་ཡང་འདྲ། འབྱུང་འགྱུར་གྱི་ད་ང་བཅས་ར་འབྲུག་པའི་གི་མི་སེར་ཟེར་ན་ཡང་འདྲ། དེ་ལས་ད་རེས་ནངས་པའི་གི་ན་གཞོན་ཟེར་ན་ཡང་འདྲ། དེ་ཚུ་ལུ་ཡང་དུམ་གྲ་རེ་ཕན་ཐོགས་ཞིནམ་ལས་ད་འབྱུང་འགྱུར་གྱི་མ་འོངས་པའི་གི་ང་བཅས་འབྲུག་གི་རྒྱལ་ཁབ་འདི་ད་ལྟོ་བཟུམ་སྦེ་ར་དགའ་ཏོག་ཏོ་སྐྱིད་ཏོང་ཏོ་ཅིག། ད་ཨ་ནི་བཞག་ནི་གི་འགན་ཁུར་འདི་ང་བཅས་ག་ར་ལུ་ཡོད་ཟེར་ཞུ་ནི་ལགས། སྔོན་བྱོན་གྱི་སྐྱེས་བུ་དམ་པ་དང་སྔོན་བྱོན་གྱི་ཕམ་དྲིན་ཅན་ཚུ་གིས་རྒྱལ་ཁབ་འདི་ཏེ་ད་གཞན་གྱི་ལགཔ་ཁར་རྩིས་མ་སྤྲོད། དེ་བཟུམ་སྦེ་གི་དགའ་ཏོག་ཏོ་སྐྱིད་ཏོང་ཏོ་རང་དབང་མ་ཤོར་བར་དམ་པའི་གི་ཆོས་ལུ་ཉམས་ཆག་ག་ནི་མེད་པར་འབད་ཞིནམ་ལས་ང་བཅས་ཆ་ཁྱབ་ལུ་རྩིས་སྤྲོད་དེ་གི་ཡོད། ཨ་ནི་བཟུམ་ཅིག་སྔོན་བྱོན་གྱི་སྐྱེས་བུ་དང་སྔོན་བྱོན་གྱི་ཕམ་བཟུམ་སྦེ་ང་བཅས་ཀྱི་མ་འོངས་པ་གི་བུ་བརྒྱུད་འདི་ཚུ་ལུ་རྩིས་སྤྲོད་མ་ཚུགས་ཏེ་འབད་ས་ཅི་རུང་ཁོང་ལས་ལྷགཔ་ཅིག་རྩིས་སྤྲོད་མ་ཚུགས་ཏེ་འབད་ས་ཅི་རུང་ཁོང་ལས་མ་ཞནམ་ཅིག་རྩིས་སྤྲོད་ཚུགསཔ་སྦེ་ར་འབད་དགོ་ཟེར་ཞུ་ནི། ཨ་ནི་གི་འགན་ཁུར་འདི་ང་བཅས་འབྲུག་པའི་གི་མི་སེར་རེ་རེ་ལུ་ཡོད་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་དཔལ་འབྲུག་པའི་གི་རྒྱལ་ཁབ་ནང་ལུ་སྐྱེས་ཚར་བའི་གི་དུས་དེ་ནས་བཟུང་སྟེ་མ་འོངས་པའི་གི་ན་གཞོན་ཚུ་ལུ་ཧེ་མ་ཕམ་གྱིས་རྩིས་སྤྲོད་དོ་བཟུམ་ཅིག་སྤྲོད་མ་ཚུགས་ཏེ་འབད་ས་ཅི་རུང་དེ་ལས་མ་ཞནམ་ཅིག་འདི་རྩིས་སྤྲོད་ཚུགསཔ་སྦེ་འབད་ནི་ཟེར་མི་འདི་མནོ་བསམ་བཏང་ཞིནམ་ལས་ལཱ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་སྔོན་བྱོན་གྱི་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་གིས་ང་བཅས་ཚུ་ལུ་དམ་པའི་ཆོས་ཀྱི་བདུད་རྩི་གི་ད་རྩིས་ཁྲ་འདི་རྩིས་འདི་མར་སྤྲོད་བཞག་ནུག་ལགས། ཨ་ནི་འབདཝ་ད་ང་ར་ཡང་ད་ལྟོའི་གི་དུས་ཚོད་ལུ་དམ་པའི་ཆོས་ཀྱི་སྒོ་ལུ་སྡོད་ཞིནམ་ལས་ཆོས་སྦྱང་མི་ཅིག་ཨིན། ཨ་ནི་འབད་ནི་དེ་གིས་སྔོན་བྱོན་གྱི་སྐྱེས་བུ་འདི་ཚུ་གིས་ང་བཅས་ལུ་རྩིས་སྤྲོད་བཞག་མི་འདི་ད་ང་བཅས་ཀྱི་མ་འོངས་པའི་གི་འབྱུང་འགྱུར་གྱི་ཨ་ལུ་འདི་ཚུ་ལུ་མར་རྩིས་སྤྲོད་ནི་གི་འགན་ཁུར་འདི་ང་ལུ་ཡོད་ལགས། དེ་འབདཝ་ལུ་བརྟེན་ཏེ་ང་ར་ག་ཏེ་ར་སྡོད་རུང་ག་ཏེ་ར་འབད་རུང་ད་ཨ་ནི་རྩིས་སྤྲོད་ཐབས་ཀྱི་དོན་ལུ་རྩ་འགེངས་དོ་ཟེར་ཞུ་ནི། ཨ་ནི་འབད་ནི་དེ་གིས་ན་བུ་ལུ་འགན་ཁུར་ཡོད། ཏེ་ན་བུ་གིས་རྩ་འགེངས་ཏེ་གི་སྦེ་འབད་ཚུགས་པ་ཅིན་ཏེ་ནམ་ཅིག་གི་ཚེ་རྒྱལ་ཁབ་འདི་ནང་ལུ་དམ་པའི་ཆོས་ཀྱི་བདུད་རྩི་ཟེར་ན་ཡང་འདྲ་དམ་པའི་ཆོས་ཀྱི་སྒྲ་འདི་རྒྱུན་ཆད་མེད་པར་འབད་ཞིནམ་ལས་རྒྱལ་ཁབ་ནང་ལུ་སྡོད་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། དེ་མེན་པ་ཅིན་ད་རེས་ནངས་པ་ཕྱི་དཔལ་འབྱོར་གྱི་ཡར་རྒྱས་ལས་བརྟེན་ཏེ་གི་སྦེ་དམ་པའི་གི་ཆོས་ཟེར་མི་འདི་ཧ་ལམ་དུ་མ་སོང་ན་ད་གལ་མི་ཆེ་དོ་བཟུམ་སྦེ་སྣང་བ་ཤར་བའི་གི་དུས་ཚོད་ལྷོད་སོ་ནུག། དེ་འབདཝ་ལུ་བརྟེན་ཏེ་གལ་སྲིད་དམ་པའི་གི་ཆོས་འདི་གལ་མི་ཆེ་ཟེར་མནོ་བསམ་བཏང་སྟེ་གི་ཡར་སོང་དོ་བཟུམ་ཅིག་འབད་བ་ཅིན་མ་འོངས་པའི་གི་དུས་ནང་ལུ་ད་ཨ་ནི་དམ་པའི་གི་ཆོས་འདི་ཉམས་ཡར་སོང་པ་ཅིན་ད་ལྟོ་རྒྱལ་ཁབ་ནང་ལུ་ཡོད་པའི་གི་ཞི་བདེ་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་གི་ཚ་གྱང་དེ་སྐྱེཝ་མས་ཟེར་ཞུ་ནི་ལགས། ད་མ་པ་རང་འདི་ཤི་ཡར་ནུག་པ། དེ་འབདཝ་ད་ལུ་ཝའི་རྒྱལ་ཁབ་ནང་སྐྱེས་ཚར་བའི་གི་ཤུལ་ལས་མ་འོངས་པ་ཏེ་རྒྱལ་ཁབ་ནང་ལུ་ང་བཅས་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྡོད་ནི་གི་དོན་ལུ་ད་ལྟོ་ལས་མནོ་བསམ་བཏང་དགོ་ལགས། འགན་ཁུར་ཡོད་ལགས། དེ་འབདཝ་ལུ་བརྟེན་ཏེ་ད་དམ་པའི་གི་ཆོས་འདི་ཉམས་ཡར་སོང་པ་ཅིན་མ་འོངས་པ་གི་ཨ་ལུ་འདི་ཚུ་ལུ་རྒྱལ་ཁབ་འདི་ད་ལྟོ་བཟུམ་སྦེ་དགའ་ཏོག་ཏོ་སྐྱིད་ཏོང་ཏོ་ཅིག་རྩིས་སྤྲོད་མི་ཚུགས་འོང་ཟེར་མི་ཅིག་མནོ་བསམ་བཏང་སྟེ་གི་སྦེ་ཕྱག་ལཱ་གནང་དགོཔ་འདི་གལ་ཆེ་ར་ཆེ་ཟེར་དེ་སྦེ་ཞུ་ནི། དེ་འབདཝ་ལུ་བརྟེན་ཏེ་གི་དམ་པའི་གི་ཆོས་ཀྱི་བདུད་རྩི་འདི་ཚུ་སྒྲ་མ་ཉམས་འབྲུ་མ་ཉམས་པ་སྦེ་སྔོན་བྱོན་གྱི་སྐྱེས་བུ་འདི་ཚུ་གིས་རང་ལུ་རྩིས་སྤྲོད་བཞག་མི་འདི་ང་བཅས་ཀྱིས་མ་ཉམས་པ་འབད་ཞིནམ་ལས་ཏེ་མ་འོངས་པའི་གི་ཨ་ལུ་འདི་ཚུ་ལུ་རྩིས་སྤྲོད་ཐབས་འབད་དགོ་ཟེར་དེ་སྦེ་ཞུ་ནི་ལགས། ད་ད་རིས་ཨ་ནེམ་ཅིག་གིས་མཇུག་བསྡུ་བཞག་གེ་སྨོ་ཤིག་ལགས། ད་ནངས་པ་ལས་འཕྲོ་མཐུད་དེ་གི་ཕུལ་འོང་། ནཱ་བུ་གིས་གསན། དེ་ལས་ནཱ་བུ་གིས་ཐུགས་ཁར་བསྣམས། ཕར་དང་ཚུར་བཀྲམ་སྤེལ་རེ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། ལགས་སོ། བཀའ་དྲིན་ཆེ།